དུས་གསུམ་འཛོམས་མི་གི་དུས་ཆེན་ག་ནི་བ་རྩ་ཆེ་བའི་གི་ཉིནམ་འདི་ཁར་ལུ་ཨོ་རྒྱན་གུ་རུ་རིན་པོ་ཆེ་ལུ་སྨོན་ལམ་ངག་དབང་རྣམ་རྒྱལ་ལུ་གུས་བཏུད། ཡབ་རྗེ་དང་པ་འབྲུག་རྒྱལ་བཞི་པ་ལུ་བཀའ་དྲིན་དགའ་ཚོར། ཏེ་མི་སེར་ཡོངས་ལུ་རྒྱལ་བ་དུས་མཆོད་ཀྱི་བཀྲ་ཤིས་བདེ་ལེགས་ཡོད་ལགས། ད་འབྲུགཔ་ལེ་ཤ་ཅིག་ར་ཕར་ཕྱི་རྒྱལ་ཁབ་ལས་ལ་ལུ་དཔེ་ཆ་ལྷབ། ལ་ལུ་ལཱ་འབད་དེ་སྦེ་འདུག་ལགས། ད་ད་རིས་ཀྱི་ཉིནམ་འདི་ཁར་ལུ་ཁྱེད་ག་ར་ག་ཏེ་ར་ཡོད་དེ་ར་འབད་རུང་ངེའི་སེམས་ཁར་དྲན་ཏེ་སྦེ་ར་བཞག་ཡི་ལགས། ད་ནད་ཡམས་ཀྱི་སྐབས་ལུ་ཡང་ཏེ་ཁྱེད་རྒྱལ་ཁབ་ཀྱི་ཚ་གྱང་ལང་སྟེ་སྦེ་འདུག་ཟེར་གོ་ཡི་ལགས། ཏེ་གྲོགས་རམ་དང་རྒྱབ་སྐྱོར་ཚུ་ཡང་ཧྲིལ་བུམ་སྦེ་བྱིན་མི་འདི་ལུ་ང་བཅས་ག་ར་ཁ་ཐུག་ལས་དགའ་ཚོར་ཡོད་ལགས། ཏེ་ད་ལས་ཕར་འབད་རུང་ཏེ་ཁྱེད་ར་གཅིག་གཅིག་ལེགས་ཤོམ་སྦེ་བདག་འཛིན་འཐབ་སྟེ་སྦེ་སྡོད་འོང་མནོ་བའི་གི་རེ་བ་དང་གཅིག་ཁར་ལོག་ཤུལ་མ་ཡང་ང་བཅས་ཕྱད་ནི་གི་མནོ་བསམ་ཡོད་ལགས། ད་ན་ཧིང་ལས་འགོ་བཟུང་རྒྱལ་ཁབ་ནང་ལུ་ད་འཛམ་གླིང་ནང་ལུ་ནད་ཡམས་འདྲོག་སི་སི་ཅིག་ཐོན་ཡི་ལགས། ཏེ་རྒྱལ་ཁབ་ཀྱི་ཕྱག་ལཱ་ཚུ་མཛད་པའི་སྐབས་ལུ་ཏེ་ཕྱག་ལཱ་ཚུ་ག་ར་ལེགས་ཤོམ་སྦེ་འགྱོ་དགོ་མི་འདི་དཀོན་མཆོག་གསུམ་མའི་ཐུགས་རྗེ་བྱིན་རླབས། དྲིན་ཅན་གོང་མའི་གི་སྐུ་བསོད་དབང་ཐང་། ཕ་མའི་གི་སྨོན་ལམ་དང་མི་སེར་གྱི་འགན་ཁུར་ཧྲིལ་བུམ་སྦེ་འབག། རྩ་འགེངས་ཏེ་སྦེ་ཕྱག་ཕྱིད་ལེགས་ཤོམ་སྦེ་ཞུ་ནི་འདི་གིས་ཨིན་ལགས། ད་མིག་གིས་མ་མཐོང་མི་གི་བྱང་ཆེན་ཀོ་བིཌ་19་འདི་འབུ་འཇམ་མས་ལགས། བཀག་ཚུགས་པ་ཡང་ལཱ་ཁག་འདུག་ལགས། བར་བར་ཅིག་ར་ཏེ་ནཱ་འབྲུག་རྒྱལ་ཁབ་ནང་ལུ་ཡང་ཐོན་ཐོན་ཡི་ལགས། ཨིན་རུང་ར་ཆོས་སྐྱོང་སྲུང་མ་ཚུ་གི་མགོན་སྐྱབས་ལས་བརྟེན་རྐྱེན་བར་ཆད་ག་ནི་ཡང་མ་བྱུང་ལགས། མི་སེར་གྱི་སེམས་ཁ་ལུ་རྣམ་རྟོག་མ་བཙུགས་ལགས། ཏེ་ད་རིས་འབད་སྒང་ལས་གཞུང་གིས་ཝེག་སིན་ཟེར་སྨན་ཁབ་ཚུ་ག་ར་ཏེ་མི་སེར་ལུ་ལེགས་ཤོམ་ལགས། སྨན་ཁབ་ཚུ་ནཱ་འབྲུག་ལུ་འབག་འོངམ་ད་རྒྱལ་ཁབ་མང་རབས་ཀྱིས་གྲོགས་རམ་དང་རྒྱབ་སྐྱོར་ལེགས་ཤོམ་སྦེ་བྱིན་ནུག་ལགས། ཏེ་ཨིན་ཌི་ཡ། United States of America, China, Denmark, Bulgaria, Croatia, ཏེ་ཀོ་ཝེགསི་ལས་བཏོན་ནུག་ལགས། དེ་གུ་ལུ་ཁ་སྐོང་འབད་ནི་ལུ་གཞུང་གིས་ཏེ་ཉོ་སྟེ་སྦེ་ནཱ་བསྐྱལ་ཡི་ལགས། སྨན་ཚུ་ག་ར་ཧམ་ཚངམ་སྦེ་གཅིག་བ་གཅིག་ལེགས་ཤོམ་ཙང་ཙ་འདུག་ལགས། Pfizer, Moderna, AstraZeneca, Covishield, Sinopharm ཟེར་མས་ལགས། ཏེ་ནཱ་ཏེ་ཁག་ཆེཝ་ད་རོགས་ཕྱི་རྒྱལ་ཁབ་ལས་ཏེ་འབྲུག་རྒྱལ་ཁབ་དང་འབྲུག་པའི་མི་སེར་ལུ་རྒྱབ་སྐྱོར་བྱིན་ནི་འདི་གིས་ང་བཅས་ག་ར་གི་ཁ་ཐུག་ལས་དུས་ནམ་ཡང་མ་བརྗེད་པའི་གི་ཧིང་ལས་ར་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ལགས། ད་ད་རིས་ཀྱི་གཞུང་གིས་འཐུས་མ་ཤོར་བར་ལེགས་ཤོམ་སྦེ་ཕྱག་ཞུ་ཡི་ལགས། གཞན་རྒྱལ་ཁབ་ལ་ལུ་ཅིག་ནང་བལྟ་བ་ཅིན་ཁབ་མ་ཐོབ་པར་ལཱ་ཁག་རྐྱབ་དེས་ལགས། ཏེ་ནཱ་འབྲུག་ལུ་འདི་ག་དེ་མགྱོགས་མགྱོགས་སྨན་ཁབ་ཚུ་འབག་འོང་སྟེ་སྦེ་མི་སེར་ཚུ་ལུ་ལེགས་ཤོམ་སྦེ་ཐོབ་བཟོ་ནི་འདི་གིས་ཏེ་གཞུང་ལས་ངལ་རངས་དང་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ལགས། ད་ཕྱི་ནང་གསང་གསུམ་ལས་ཅིག་བལྟ་རུང་རྒྱལ་ཁབ་ཀྱི་གནས་སྟངས་ཚུ་ཡང་ག་ར་བག་ཆགས་ཏོག་ཏོ་དང་སྒྲིང་སྒྲིང་སྦེ་ར་འདུག་ལགས། ད་ད་རིས་ནངས་པ་མི་སེར་གྱི་སེམས་ཁ་ལུ་དྲི་བ་འདི་ནད་ཡམས་འདི་ནམ་མཇུག་བསྡུ་འོང་ག་ཟེར། ནམ་མཇུག་བསྡུ་འོང་ག་འདི་ག་གིས་སླབ་མི་ཚུགས་ལགས། ཁག་ཆེ་ཤོས་ར་ད་ལས་ཕར་ཉེན་ཁ་ག་དེ་ཅིག་ཐོན་རུང་ག་ཏེ་ལས་ཐོན་རུང་ཕྱག་ལཱ་ག་ཅི་ར་མཛད་དགོ་རུང་ག་དེ་དྲག་དྲག་གྲ་སྒྲིག་སྦེ་སྡོད་ནི་འདི་ཁག་ཆེ་ལགས། ཕྱག་ལཱ་མཛདཔ་ད་ལུ་རིགཔ་སྒྲིམ་དྲནམ་སྟོན་ཏེ་སྦེ་འཐུས་སྒྲུང་འདྲ་ཅིག་ཤོར་སོང་པ་ཅིན་ཏེ་ཏི་རུ་བྱང་ནི་གི་ལོ་རྒྱུས་མེན་པར་མིའི་ཚེ་སྲོག་བར་ན་བཙུགས་ཏེ་སྦེ་འབདཝ་ད་ང་བཅས་ཉེན་ཁ་མེད་ཐལ་ལགས། ཏེ་ཕྱག་ལཱ་ད་ལས་ཕར་ག་ཅི་ར་མཛད་རུང་ཞིབ་ཏོག་ཏོ་སྦེ་མཛད་གནང་ལགས། ད་ནད་ཡམས་འདི་ཐོན་མི་གི་ཉིནམ་ལས་ར་ཨ་རྟག་པ་ལྷག་པའི་གི་འགན་ཁུར་ཅིག་ཏེ་འབག་དགོཔ་བྱུང་ཡི་ལགས། ཏེ་ང་བློན་ཆེན་ཌོག་ཊར་བློ་གྲོས་ཚ་གྱང་ལང་ཁོ་རའི་འགན་ཁུར་ཐེབས་ཅིག་ར་འབག་ཉིནམ་གཅིག་ཉལ་མ་ཚུགས་པར་སྦེ་ཕྱག་ཞུ་ས་མཐོང་ཡི་ལགས། གཞུང་གི་བློན་པོ་དང་དཔོན་ཁག་ཚུ་གནམ་མེད་ས་མེད་རྩ་འགེངས་ཡི་ལགས། དེ་གུ་ལུ་ ཞི་གཡོགཔ་དང་དྲག་ཁག་གསུམ་གྱི་དམག་སྡེ་བདེ་སྲུངཔ་དང་ཁས་བླངས་པ་མ་ཧེ་འདྲ་བའི་གི་རྒྱབ་སྐྱོར་ཧྲིལ་བུམ་སྦེ་ཕུལ་ཡི་ལགས། མི་སེར་ར་འབད་རུང་དཀའཝ་མ་སྤྱདཔ་འདི་མེན་ལགས། ཨིན་རུང་ཤ་ཚ་ཧིང་ཚ་དང་ལྷག་བསམ་རྣམ་དག་གི་ཐོག་ལས་སྦེ་རྡོག་སྒྲིག་རྩ་འགེངས་སྒྲིང་སྒྲི་སྦེ་ཕྱག་ཕྱིད་ཞུ་ཡི་ལགས། ད་རྗེ་མཁན་པོ་གིས་དབུ་གཙོས་པའི་གི་གཞུང་གྲྭ་ཚང་དང་ཆོས་སྡེ་ཁག་ཚུ་གིས་རྒྱལ་ཁབ་ཀྱི་རྡོ་ཐབ་དང་སྐུ་རིམ་ཚུ་ལེགས་ཤོམ་སྦེ་མཛད་གནང་ཡི་ལགས། ཏེ་ད་ནད་ཡམས་ཀྱི་སྐབས་ལུ་ལོ་གཉིས་ཀྱི་རིང་ལུ་འཛམ་གླིང་ནང་རྒྱལ་ཁབ་མ་ཧེ་འདྲ་བའི་སྦུག་ལས་དཔལ་ལྡན་འབྲུག་པའི་རྒྱལ་ཁབ་འདི་ལྕོགས་གྲུབ་ཅན་གྱི་རྒྱལ་ཁབ་ཅིག་འདུག་ཟེར་བག་ཆགས་ཅིག་ཐོནམ་ད་ང་བཅས་ག་ར་གནམ་མེད་ས་མེད་ངལ་རངས་ཡི་ལགས། ད་རྒྱལ་ཁབ་ཀྱི་ཕྱག་ལཱ་ལེ་ཤ་མཛད་དགོཔ་ཡོད་ལགས། ཡོད་པའི་ནང་ལས་ཁག་ཆེ་ཤོས་དེ་ར་མི་སེར་ཚུ་མ་འོངས་པ་གི་དོན་དག་ལས་ག་དེ་དྲག་དྲག་གྲ་སྒྲིག་འབད་དགོ་པས་ལགས། ད་མ་འོངས་པ་ཟེར་ག་ལས་ད་ལས་ཕར་བསམ་གྱིས་མ་ཁྱབ་པའི་གི་འགྱུར་བ་གི་ལམ་ཨིན་པས་ལགས། རང་གི་མི་ཚེ་འདི་ནང་ར་འཛམ་གླིང་གི་མིའི་གྱངས་ཁ་འདི་ཐེར་འབུམ་དགུ་དང་བཅུ་ཐམ་ཁ་ལས་ཕར་ཤེས་འོང་ལགས། གནམ་མེད་ས་མེད་མིའི་གྱངས་ཁ་ཡར་འཛེགས་པའི་སྒང་ལས་ཏེ་རང་བཞིན་གྱིས་སྦེ་སྟབས་མ་བདེཝ་མང་རབས་ཅིག་ཉེན་ཁ་བྱུག་ལེ་ཤ་ཅིག་ར་མཐོང་ནི་ཨིན་པས་ལགས། གནམ་གཤིས་ཀྱི་འགྱུར་བ་གི་བྱེམ་དེ་སྦོམ་སྦེ་ཕོག་ལགས། ནད་ཡམས་འདི་བར་བར་ཆད་ར་ཐོན་ནི་མས་ལགས། ད་འཕྲུལ་རིག་དང་ཡོན་ཏན་གྱི་ཐད་ཁར་ཡང་ལགས་འཛམ་གླིང་ནང་ལུ་ཡོད་མི་དང་མེད་མི་ཟེར། ཤེས་མི་དང་མ་ཤེས་མི་ཟེར། ཕྱུགཔོ་དང་སྤྱང་ཀ་ཟེར་གནམ་དང་ས་གི་ཁྱད་པར་ཆགས་པས། དེ་གུ་ལུ་སྟོབས་ཤུགས་ཅན་གྱི་རྒྱལ་ཁབ་ཚུ་ཁོང་ར་ཡང་སྒྲིག་མ་ཚུགསཔ་ལས་བརྟེན་ད་ད་ལས་ཕར་རྟག་པ་བརྟན་པ་ག་ནི་མེད་པའི་གི་ལམ་བདའ་སྟེ་སྦེ་ར་འགྱོ་དགོ་ནི་མས་ལགས། ཏེ་དོ་རུང་འཕྲུལ་རིག་དང་ཡོན་ཏན་གྱི་ཐད་ཁར་ཡང་སེམས་ཀྱིས་བདག་མ་བཟུང་མི་གི་འགྱུར་བ་ཡར་རྒྱས་གོང་འཕེལ་འདི་ཐོན་ས་མཐོངམ་མས་ལགས། Technological advancements, adoption and transformation never seen before ལགས། Blockchains, fintech, quantum, artificial reality, virtual reality, metaverse, robotics, machine learning, and Web 3.0. གསོ་བ་གི་ཁ་ཐུག་ལས་འབད་རུང་nanotech, biotech, genomics. ད་ང་ར་གི་དྲི་བ་འདི་ཨ་རྟག་ར་ཅོག་ར་འཐད་ལགས། མི་སེར་གྱིས་ཤུལ་མ་འདི་ཤེས་ག་ཧ་གོ་ག་འདི་གཡོག་བཀོལ་ཚུགས་ག། གོ་སྐབས་བཟུང་སྟེ་སྦེ་ལག་ལེན་འཐབ་སྟེ་རང་ལུ་ཕན་ཐོགས་སྦེ་བཞག་ཚུགས་ག་ཟེར། ཏེ་ལྟ་མ་རོགས་འབད་ས་རང་འབད་མ་ཚུགས། རོགས་ཤེས་ས་རང་མ་ཤེས་པས། ཕངས་སི་སི་སྦེ་རྒྱབ་ཁར་ལུས་ནི་གི་ཉེན་ཁ་སྦོམ་ཡོད་ལགས། ཏེ་དཔྱེ་འབད་བ་ཅིན་ད་གློག་མེའི་ལས་འགུལ་འདི་ཨིན་ལགས། འབྲུག་ལུ་ད་ག་དེ་ཅིག་ཁག་ཆེ་ག་ག་ར་གིས་ཤེས་ལགས། ཡིད་བཞིན་གྱི་ནོར་བུ་མ་འོངས་པ་གི་མདོ་སྡེ་ཟེར། ཏེ་འབྲུག་ལུ་ཡོད་མི་འདི་ཆུ་ལས་བརྟེན་པའི་གི་གློག་ཤུགས་འདི་ཨིན་ལགས། ཨིན་རུང་ད་ཕྱིའི་རྒྱལ་ཁབ་ལས་ཕར་འཕྲུལ་རིག་གསརཔ་ལེ་ཤ་ཅིག་ར་ཐོན་དོ་ལགས། ཡར་རྒྱས་གོང་འཕེལ་ཐལ་ཏེ་ལགས། Nuclear, hydrogen, fusion, solar, thermal, wind ཟེར། དེ་ནང་ཡང་རིགཔ་མ་སྐྱེས་པ་ཅིན་ནམ་ཅིག་གི་ཚེ་འབྲུག་གིས་ཕྱི་ལུ་གློག་མེ་མ་བཙོང་པར་རོགས་ལས་ཚུར་ཉོ་ནི་གི་གདོང་ཁ་མེད་པ་ག་ཟེར་ཚ་གྱང་ལངམ་མས་ལགས། ཏེ་ད་མ་འོངས་པ་གི་ལཱ་འདི་ག་ཅི་བཟུམ་ཅིག་འོང་ག་ཟེར། གོ་སྐབས་འདི་ག་ཏེ་ལས་ཐོན་འོང་། དེ་དང་འབྲེལ་བའི་གི་ཡོན་ཏན་ག་དེ་སྦེ་སྒྲུབ་དགོ་ག་ཟེར། རྒྱལ་ཁབ་ཀྱི་དཔལ་འབྱོར་གྱི་སྒྲིག་གཞི། གཞུང་སྐྱོང་གི་སྒྲིག་གཞི། མི་སེར་གྱི་ལྕོགས་གྲུབ་འདི་ག་ར་མ་འོངས་པ་དང་གཅིག་ཁར་གསལ་ཏོག་ཏོ་སྦེ་རྟགས་མཐུན་སྦེ་བཟོ་དགོ་པས་ལགས། ཏེ་འགོ་འདི་སློབ་གྲྭ་ནང་ལས་ར་འགོ་བཙུགས་ནི་ལགས། ཨིན་རུང་སློབ་གྲྭ་གཅིག་ལུ་བློ་གཏད་དེ་སྡོད་པ་ཅིན་དེ་གིས་གལ་མི་ཆོད་ལགས། མི་སེར་མང་ཡོད་འདྲཝ་སློབ་གྲྭ་ནང་མེད་ལགས། སློབ་རིམ་10མཐར་འཁྱོལ་སོང་མི། 12མཐར་འཁྱོལ་སོང་མི་གི་ན་གཞོན་ཚུ། གྲོང་གསེབ་ནང་ལས་ཕར་སྡོད་མི། གཡུས་ཁ་ལས་ཕར་སྡོད་མི། ཁྲོམ་ནང་སྡོད་མི། ཚོང་རྐྱབ་མི། སོ་ནམ་གྱི་ལཱ་འབད་མི། ད་ལ་ལུ་འདི་ ཡོན་ཏན་སྦོམ་ཡོད། ལཱ་ཡང་ལེགས་ཤོམ་ཡོད་ཟེར་བློ་བདེ་བག་ཕབ་སྦེ་སྡོད་འོང་ལགས། ཞི་གཡོགཔ་འབད་རུང་འདྲ་ཨར་ཀི་ཊེཀཊ་ཨིན་ཇི་ནིར་ཟེར་རུང་དུས་ད་རེས་ནངས་པ་སེམས་ཁར་བཞག་དགོཔ་འདི་ཡོན་ཏན་ག་དེ་ཅིག་ལེགས་ཟེར་རུང་རྙིངམ་ཐལ་ནི་འདི་འགྱོ་ར་འགྱོ་བས་ལགས། ཡོན་ཏན་གསརཔ་སྒྲུབ་ཤེས་དགོ་ལགས། ད་མ་འོངས་པ་ཟེར་ག་ལས་མི་ཚེ་ཡུན་རིང་ཡུན་ཚུན་ཅིག་འགྱོ་ས་ལམ་འདི་གཅིག་ར་ཨིན་ལགས། ཏེ་གྲ་སྒྲིག་འབད་བ་ཅིན་མི་ཆེ་འབྲིང་ཆུང་གསུམ་རྒྱལ་ཡོངས་ཀྱི་ཐོག་ལས་ག་ར་གྲ་སྒྲིག་འབད་དགོ་ལགས། ད་རྒྱལ་ཁབ་ནང་ལུ་ཕྱག་ལཱ་ནང་ལས་ཁག་ཆེ་ཤོས་ཅིག་ད་མི་སེར་ཚུ་ད་ལས་ཕར་འགོ་བཟུང་དུས་ཚོད་འཕྲོ་བརླག་མ་བཏང་པར་ཚབ་ཚབ་རེ་རེ་སྦེ་ར་རང་ལུ་ཕན་ཐོགསཔ་དང་ཁག་ཆེཝ་གི་ཁྱད་རིག་ཡོན་ཏན་དང་ཉམས་མྱོང་རྒྱབ་སྐྱོར་ཧྲིལ་བུམ་སྦེ་བྱིན་ཏེ་མི་སེར་ག་དེ་དྲག་དྲག་ཤེསཔ་མཐོངམ་བཟོ་ནི་འདི་གནམ་མེད་ས་མེད་གལ་ཆེ་ལགས། National skilling, reskilling, upskilling, and becoming world ready ལགས། ཧེ་མ་ཚར་གཅིག་ང་གཡུས་བཤལ་ཏེ་སྦེ་འགྱོཝ་འབདཝ་ད་ཨམ་ཅིག་དང་ང་གདོང་ཁ་རྐྱབ་སྦེ་ཏེ་ཁ་སླབ་པའི་སྒང་ལུ་ང་ཨམ་འདི་ལུ་དྲི་དོ་ཨིན་ལགས། ད་ནཱ་གཡུས་ཁ་ལས་ཕར་མི་སེར་ལུ་དགོཔ་ཕན་ཐོགསཔ་དང་ཁག་ཆེཝ་ག་ཅི་ར་ཡོད་ཟེར། ཏེ་ཨམ་འདི་གིས་སླབ་མས་ལགས། ད་གཞི་རྟེན་མཁོ་ཆས་ཀྱི་ཐད་ཁར་ལྷོདཔ་ད་འདི་ལམ་དང་ཟམ་འཐུང་ཆུ་དང་ཞིང་ཆུ་གློག་མེ་བརྒྱུད་འཕྲིན་མོ་བཱའིལ་ཏེ་གཡུས་ཀྱི་ཉེ་འདབས་ནང་ལས་ཕར་ཁྲོམ་FCB ན་ཚ་རེ་བྱུང་པ་ཅིན་སྨན་ཁང་ན་གཞོན་གྱི་དོན་དུ་ལས་སློབ་གྲྭ་ཟེར། ཏེ་ང་ཨམ་འདི་ལུ་དོ་རུང་དྲིས་ལགས། ད་མ་པ་སྤྱིར་བཏང་མི་སེར་གྱིས་འདི་ཏེ་ག་ར་འདྲ་སུ་ཀོ་སུ་སྦེ་ར་ཞུཝ་མས། ཨིན་ཏེ་མི་སེར་ལུ་ཁག་ཆེཝ་ག་ཅི་འདུག། མི་སེར་གྱི་ཚ་གྱང་དང་དཀའ་ངལ་ག་དེ་སྦེ་ཡོད། དུས་དང་བསྟུནམ་ད་ལུ་ཁྱེད་ར་དགོཔ་ག་ཅི་ཡོད་ཟེར། ཏེ་ཨ་ནི་སྒང་ཨམ་འདི་གིས་ང་ལུ་སླབ་མས་ལགས། ཞུ་མི་ནུག་མས་ལགས། འཚོལཝ་མས་ཟེར། ཞུ་མི་ནུག་མས་ཡ། ག་ཅི་སྦེ་འཚོལཝ། ཁྱོད་ར་ཕྲང་སྟེ་ར་ང་ལུ་སླབ་ན་ཟེར། ཏེ་ཨམ་འདི་གིས་ང་ལུ་སླབ་མས་ལགས། ངོ་ཚ་ཡི་ལགས་ཟེར། ཁྱོད་ག་ཅི་སྦེ་ངོ་ཚཝ། ཏེ་ཁྱོད་ར་ཕྲང་སྟེ་ར་སླབ་མས་ཟེར། ཏེ་ཨ་ནི་སྒང་ཨམ་འདི་གིས་ང་ལུ་སླབ་མས་ལགས། དུས་ད་རེས་ནངས་པ་ཏི་རུ་ར་ཁག་ཆེ་མེན་ན་ལགས་ཟེར། ཏེ་ང་ཨམ་འདི་ལུ་བཀའ་དྲིན་ཆེ། ཁྱོད་སླབ་མི་འདི་བདེན། ཏི་རུ་ཁག་ཆེ། ཨིན་ཏེ་ར་འབད་རུང་ག་ཅི་སྦེ་ཁག་ཆེ། ཁྱོད་ཀྱིས་ང་ལུ་ཁུངས་ཅིག་བཀལ་གནང་ཟེར། ཏེ་ཨ་ནི་སྒང་ཨམ་འདི་གིས་ང་ལུ་སླབ་མས་ལགས། ད་གཡུས་ཁ་ལས་ཕར་ཡང་ལམ་ལྷོད་སོ་ཡི་ཟེར། ཏེ་ཨིན་རུང་ར་རྒྱུན་འགྲུལ་འཐབ་དགོ་པའི་སྒང་ལས་རང་ག་རི་མེད་ཟེར། ཊེག་སི་རི་ཟརབ་རྐྱབ་སྟེ་སྦེ་འགྱོ་ཡི་ཟེར། གཞུང་ཞབས་པའི་བཀའ་དྲིན་ལས་སྨན་ཁང་དང་དྲུང་འཚོ་ག་ནི་བ་ལེགས་ཤོམ་གནང་ཡི་ཟེར། ཨིན་རུང་ཡང་ན་ཚ་རེ་ཕོག་སྦེ་སྨན་བཅོས་འབད་བའི་སྐབས་ལུ་དང་ཕུ་འབད་བ་ཅིན་གནསཔོ་ཉར་ཏེ་སྦེ་སྡོད་པས་ཟེར། ད་ད་རེས་ནངས་པ་འདི་ག་ཡང་ངོ་མ་ཤེསཔ་ལས་བརྟེན་ག་ཅི་མེད་པར་ཧོ་ཊེལ་ནང་སྡོད་དགོ་པས་ཟེར། ཨ་ལུ་ཚུ་གི་ཐད་ཁར་ལྷོདཔ་ད་ད་སྐྱིད་སྡུག་གི་ཐོག་ལས་སྦེ་ཆོས་ཡོན་ཏན་བལྟ་ནི་གི་གོ་སྐབས་ལེགས་ཤོམ་སྦེ་གནང་དོ་ཟེར། ཨིན་རུང་ཡང་ཨ་ལུ་ཕོགས་རྒྱག་ནི་འགྱོ་སྦེ་ཟད་འགྲོ་མང་རབས་ཅིག་རང་གིས་བཏང་། དེ་ནང་དེ་གཉིས་ལས་ཀམ་པིའུ་ཊར་རེ་ཉོ་དགོ་པའི་སྒང་ལས་ཏི་རུ་བཏོན་མ་ཚུགས་པར་ནཱ་དོཔ་མས་ལགས་ཟེར། ད་ཁ་གིས་འདི་སོ་ནམ་གྱི་ལཱ་འབད་མི་ཨིན་ཟེར་སླབ་ཡར་སོང་རུང་ལོ་གཅིག་གི་རྒྱགས་སྐལ་ཐོན་མི་ཚུ་FCB ནང་ལས་ཉོ་སྟེ་སྦེ་ཟ་ཡི་ལགས་ཟེར། ཏེ་ཨམ་འདི་གིས་ང་ལུ་སླབ་མས་ལགས། ད་ནཱ་གཡུས་ཁ་ལས་ཕར་ན་གཞོན་འདི་ཁྱིམ་གྱི་མི་ག་ར་རོགས་ཁྲོམ་ཁ་དང་སློབ་གྲྭ་ནང་ལས་ཕར་ཨིན་པས་ཟེར། ཏེ་ད་ལཱ་འབད་རུང་མི་ག་ལས་རང་ལོ་ན་རྒས་སོང་སྦེ། ལས་མི་ཚུ་འདི་གླ་བཏགས་ཏེ་སྦེ་ཞིང་གི་ལཱ་ཚུ་འབད་ཡི་ཟེར། རང་གིས་ཁྱིམ་ཅིག་རྐྱབ་དགོ་རུང་ཁྱིམ་ཐོག་ཅིག་གསོ་དགོ་རུང་ཏེ་དེ་སྔ་ཡང་དངུལ་ཁང་ནང་ལུ་འགྱོ་སྟེ་སྦེ་བུ་ལོན་ལེན་ཏེ་སྦེ་ལཱ་འབད་ཡི་ལགས་ཟེར། ཏེ་རོགས་དང་ཕུ་འབད་བ་ཅིན་ལཱ་བཀོད་བཏང་ནི་ཟེར་གྱི་ལམ་ལུགས་ལེགས་ཤོམ་ཚུ་འདུག་ཟེར། ཏེ་དེ་འབདཝ་ད་ད་དུས་དང་བསྟུནམ་ད་ལུ་ཏེ་ལམ་ལུགས་བཟངམ་ཚུ་ཡང་ཉམས་ཏེ་སྦེ་འགྱོ། ད་འདི་ག་ཅི་མེད་པར་ལཱ་ག་ཅི་ར་འབད་དགོ་རུང་ ཏི་རུ་ཅིག་མེད་པ་ཅིན་ནཱ་ལྟོཝ་མས་ལགས་ཟེར། ཚ་གྱང་ལངམ་མས་ལགས་ཟེར། དཀའཝ་སྤྱད་པས་ལགས་ཟེར། ཏི་རུ་ཨམ་འདི་གིས་སླབ་མི་འདི་བདེན་པས་ལགས། ད་རྒྱལ་ཁབ་ནང་ལུ་ལོ་གཅིག་བ་ལོ་གཅིག་ལགས། མི་སེར་ཚུ་སྡོད་ས་གི་ས་གོ་ཅིག་ལེགས་ཤོམ་ཐོབ་མ་ཚུགས། ལཱ་བརྟན་ཏོག་ཏོ་ཅིག་མེད། འོང་འབབ་ཉུང་། ཟད་འགྲོ་མང་། ཏི་རུ་གི་ཤུགས་འདི་མར་བབས། ཅ་ཆས་ཀྱི་གོང་འདི་ཡར་འཛེགས། ད་མ་ལང་མི་གི་དཀའ་ངལ་འདི་མང་སུ་མང་སུ་ཐོནམ་འདི་མི་སེར་གྱིས་ཤེས་ས་མཐོང་ས་ཨིན་ལགས། ད་ཨ་ནི་སྟབས་མ་བདེཝ་ཚུ་འབདན་ག་དེ་མགྱོགས་མགྱོགས་ག་དེ་དྲག་དྲག་ལགས། ཐབས་ལམ་སྟོན་ཏེ་སྦེ་འབད་ཞིནམ་ད་ལེགས་ཤོམ་སྦེ་ར་སེལ་དགོ་པས་ལགས། ཏེ་དེ་བཅོ་ཁ་རྐྱབ་མ་ཚུགས་པར་དུས་ཚོད་ཨ་ཙི་འགོར་སོང་པ་ཅིན་འབདན་ང་ཉེན་ཁ་ཁག་གསུམ་མཐོངམ་མས་ལགས། ཉེན་ཁ་དང་པ་འདི་དུས་གཏན་འཇགས་ར་མི་སེར་ལུ་སྐྱིད་སྡུག་རྫོགས་པས་ཟེར་མི་འོང་ལགས། གཉིས་པ་འདི་ཨ་རྟག་ར་མི་སེར་གྱིས་གཞུང་གཅིག་ལུ་བརྟེན་བརྟེན་ས་སྡོད་འོང་ལགས། གཞུང་གིས་མཛད་འོང་། གཞུང་གིས་གནང་འོང་། གཞུང་ལས་ཞུ་ཆེ་བ་ཟེར། ཏེ་གཞུང་གི་བང་མཛོད་འདི་སྟོངམ་མ་ཐོན་དྲག་ལགས། སྟོངམ་ཐོན་མི་གི་ཉིནམ་ལས་མི་སེར་དཀའཝ་སྤྱད་ནི་འགོ་བཙུགས་འོང་ལགས། དེ་སྦེ་འབད་བ་ཅིན་མི་སེར་རང་མགོ་རང་འདྲོངས་འདི་དོན་འགྲུབ་ར་མི་ཚུགས་ལགས། གསུམ་པམ་འདི་ན་གཞོན་ཚུ་ཨིན་ལགས། ད་ན་གཞོན་ཚུ་ཕོ་རྒྱས་ག་ར་སྒྲིང་སྒྲིང་འདུག་ལགས། སེམས་དྲནམ་ད་སྦེ་ན་གཞོན་ཚུ་ལུ་འགན་ཁུར་སྦོམ་ཅིག་ཡོད་ལགས། རང་གི་ཕ་མ་ལུ་དྲིན་ལན་འཇལ་ནི་ལགས། རང་ལོ་ན་གཞོནམ་སྦེ་སྡོདཔ་ད་དུས་ཚོད་འཕྲོ་བརླག་མ་བཏང་པར་ལཱ་འབད་དེ་སྦེ་རང་གི་མདོ་དོན་ཅིག་སྒྲུབ་ཤེས་དགོ་ལགས། ད་ཨ་ནི་འབད་བའི་སྐབས་ལུ་ཏེ་རྒྱལ་ཁབ་ནང་ལུ་གོ་སྐབས་ཆེམ་ཅིག་མ་ཐོབ། འབད་ས་བཅའ་ས་ག་ནི་ཡང་མེད། སེམས་ཤི་སྦེ་ཏེ་ཐབས་ར་མེད་པར་འགྱོ་ས་ལམ་ཅིག་ར་མེད་ལགས། ཏེ་དེ་ཕྱིའི་རྒྱལ་ཁབ་ལུ་ལཱ་འཚོལ་བར་འགྱོ་དགོ་པས་ལགས། ད་ལོ་བཅུ་ཐམ་15 དེ་ཅིག་ད་རིས་བཟུམ་སྦེ་ལུས་སོང་པ་ཅིན་འབདན་ང་བཅས་འབྲུག་རྒྱལ་ཁབ་ནང་ལུ་ན་གཞོན་འདི་རྫོགས་ར་རྫོགས་ནི་འོང་ལགས། ད་རྒྱལ་ཡོངས་དམིགས་ཡུལ་ནང་ལས་ཁག་ཆེ་ཤོས་ཅིག་མི་སེར་དང་རྒྱལ་ཁབ་ཕྱུགཔོ་བཟོ་ནི་འདི་ཨིན་ལགས། རྒྱལ་ཁབ་ཕྱུགཔོ་ཡར་སོང་པ་ཅིན་རྒྱལ་ཁབ་སྒྲིང་སྒྲིང་ཐལ་ལགས། མི་སེར་ལུ་ཕན་ཐོགས། ད་མ་རྒྱལ་ཁབ་སྤྱང་ཀ་སྦེ་ལུས་སོང་པ་ཅིན་འབདན་དེ་དང་འབྲེལ་བའི་གི་སྟབས་མ་བདེཝ་དང་དཀའ་ངལ་མི་སེར་ལུ་སྐྱིད་སྡུག་ཡོད་ལགས། མི་སེར་ར་འབད་རུང་ཕྱུགཔོ་ཡར་སོང་པ་ཅིན་ལགས། བློ་བདེ་ཧིང་ར་མེད་དྲགས། སེམས་བག་ཆགས། སྟབས་བདེ། མི་སེར་སྒྲིང་སྒྲིང་ཐལ། རང་བཞིན་གྱིས་སྦེ་རང་མགོ་རང་འདྲོངས་འདི་དོན་འགྲུབ་ཚུགས་ལགས། ཨིན་རུང་བར་སྐབས་ཀྱི་ཕྱུགཔོ་དང་ཡུན་བརྟན་གྱི་ཕྱུགཔོ་ཟེར་ཡོད་ལགས། བར་སྐབས་ཀྱི་ཕྱུགཔོ་ཟེར་བ་ཅིན་མི་ལ་ལུ་ཅིག་འདི་ཉིནམ་གཅིག་ལཱ་མ་འབད་བར་ཡ་མེད་བཙོང་སྦེ་རོགས་ལས་ལེན་ཏེ་སྦེ་ཕྱུགཔོ་ཐལ་སོང་ལགས། ལ་ལུ་འདི་ཁ་རྗེ་ལས་བརྟེན་ཏེ་སྦེ་ཤོ་དང་ཏ་རྩེད་དེ་ཕྱུགཔོ་ཐལ་སོང་ལགས། ལ་ལུ་ཅིག་གིས་འདི་ཀྲམ་ཀྲེམ་བཙོང་མགུ་སྐོར་རྐྱབ་ཤོབ་སླབ་ཨརཝ་བརྐུ་རོགས་ལས་འཕྱོག་སྟེ་སྦེ་ཕྱུགཔོ་ཐལ་སོང་ལགས། རྒྱལ་ཁབ་ར་འབད་རུང་འདྲ་ལགས། ད་རིས་ཐོབ་ནི་ཅིག་ཡོད་པ་ཅིན་ནངས་པ་གི་ཚ་གྱང་མེད། ཁེ་སང་ཅིག་ལུ་ད་རྒྱལ་ཁབ་ལུ་གནོད་དོ་རུང་སྣང་དག་མ་བསྐྱེད་པར་འབད་ཞིནམ་ད་ཏེ་ག་ཐོབ་སྦེ་ཕྱུགཔོ་ཐལ་སོང་ལགས། དེ་འབདཝ་ད་ད་ཨ་ནི་འབདན་སྤང་ར་སྤང་དགོ་ལགས། ཡུན་བརྟན་གྱི་ཕྱུགཔོ་ཟེར་མི་འདི་གཞུང་སྐྱོང་ལེགས་ལྡན་གཙོ་བོ་བཏོན། སྲིད་བྱུས་དང་འཆར་གཞི་ཚུ་ལེགས་ཤོམ་སྦེ་བརྩམས། དེ་དང་འབྲེལ་བའི་གི་ཐབས་ལམ་དང་རིག་པ། ཕྱག་ཞུ་མི་ཚུ་གིས་འགན་འཁྲི་འབག། ལག་ལེན་འཐབ། རྩིས་བདའ་བཏང་རྩ་འགེངས་ཏེ་སྦེ་རྒྱལ་ཁབ་དང་མི་སེར་ཕྱུགཔོ་བཟོ་ཚུགས་ལགས། རང་དབང་རྒྱལ་ཁབ་ཀྱི་ཐོབ་དབང་ཟེར། Sovereign Prerogatives། ཨ་ནི་ཧ་གོ་སྟེ་སྦེ་གཡོག་བཀོལ་ཏེ་སྦེ་རྒྱལ་ཁབ་ཕྱུགཔོ་བཟོ་ཚུགས་ལགས། མི་སེར་ལུ་རྒྱབ་སྐྱོར་ཧྲིལ་བུམ་སྦེ་བྱིན། མི་སེར་སྒྲིང་སྒྲིང་བཟོ། མི་སེར་གྲ་སྒྲིག་འབད་རུང་མི་སེར་གྱི་ཡོན་ཏན་ལྕོགས་གྲུབ་རིག་པ་གནས་སྐབས་མི་སེར་གྱི་བུང་དང་ཤུགས་ལག་ལས་བརྟེན་ཏེ་སྦེ་ཕྱུགཔོ་ཐལ་སོང་ལགས། ད་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་ཀྱི་བར་ན་ལུ་ཕྱག་ལཱ་མཛད་ར་མ་མཛད་ཟེར་སླབ་མེན་ལགས། རོགས་གཞུང་གིས་ཕྱག་ལཱ་རྣམ་པ་སྣ་ཚོགས་སྦེ་མཛད་པའི་ག་ར་ཡོད་ལགས། དེ་ནང་དེ་ཉིད་ལས་ད་རེས་ནངས་པ་ཁག་ཆེ་ཏོག་ཏོ་ཕྱག་ལཱ་མཛད་མི་ཚུ་ན་གཞོན་གྱི་དོན་དག་ལས་ཨིན་ལགས། ཤེས་རིག་ཡོན་ཏན་གྱི་སྤུས་ཚད་འདི་ག་དེ་མགྱོགས་མགྱོགས་ག་དེ་དྲག་དྲག་ཡར་སེང་ནི་འདི་ཏེ་ད་ལྟོ་ཕྱག་ལཱ་ཚུ་མཛད་པའི་སྒང་ཨིན་ལགས། དཔལ་འབྱོར་གྱི་ལམ་འདི་བདེ་བཟང་ནི་གདོང་ཁར་ཧིང་སངས་ས་སྦེ་སྟོན་ནི་འདི་ད་ཅི་གོང་ལས་སླབ་དོ་བཟུམ་སྦེ་ན་གཞོན་ལུ་གོ་སྐབས་སྒེར་སྡེ་ལུ་རྒྱབ་སྐྱོར་མི་སེར་ཡར་རྒྱས་བཏང་ཚུགསཔ་བཟོ་ནི་གི་ཐབས་ལམ་དེ་དང་འབྲེལ་བའི་གི་འཆར་གཞི་སྲིད་བྱུས་ལམ་ལུགས་ཚུ་ག་ར་ད་ལྟོ་ཧིང་སངས་ས་སྦེ་བཟོ་ཡི་ག་ར་ཨིན་ལགས། དེ་ཤུལ་མ་ཞི་གཡོགཔ་ཚུ་ད་རིས་བ་ལྷགཔ་སྦེ་འགན་ཁུར་འབག་དགོ་ནི་མས་ལགས། ཏེ་ཕྱག་ཞུ་བའི་སྐབས་ལས་འཐུས་མ་ཤོར་བར་ཕན་ཐོགས་སྦེ་ཕྱག་ཞུ་ཚུགསཔ་བཟོ་ཐབས་ཀྱི་དོན་ལས་ད་རིས་ནངས་པ་ཞི་གཡོགཔ་གི་སྒྲིག་གཞི་ཚུ་ག་ར་ལེགས་བཅོས་འབད་བའི་སྒང་ཨིན་ལགས། ད་ཨ་ནི་བཟུམ་ག་ནི་བ་ཁག་ཆེ་བའི་གི་ཕྱག་ལཱ་མཛད་པའི་སྐབས་ལས་མི་སེར་གྱི་བློ་གཏད་དང་རྒྱབ་སྐྱོར་ཧྲིལ་བུམ་སྦེ་བྱིན་མི་འདི་ལུ་ང་རའི་ཁ་ཐུག་ལས་ཧིང་ལས་ར་དགའ་ཚོར་སྦོམ་སྦེ་ཡོད་ལགས། ངལ་རངས་ཡང་བྱུང་ཡི་ལགས། ཞི་གཡོགཔ་དང་གཅིག་ཁར་ལཱ་འབདཝ་ད་ལུ་ཞི་གཡོགཔ་ཚུ་གཅིག་བ་གཅིག་མཁས་དྲགས་ཡོན་ཏན་སྦོམ་ལྕོགས་གྲུབ་ཅན་ཙང་ཙང་ཨིན་པས་ལགས། དྲག་པའི་ནང་ལས་དྲགཔ་ཐུག་སྟེ་སྦེ་ཕྱིའི་རྒྱལ་ཁབ་ལས་མཁས་མཆོག་ལེ་ཤ་ཅིག་ར་ནཱ་འབོ་ལཱ་སྦུག་ན་བཙུགས་ཏེ་སྦེ་ལེགས་ཤོམ་སྦེ་བལྟ་བའི་སྒང་ལས་ད་ཧེ་མ་མ་ཤེས་མི་ད་རིས་ཤེསཔ་ཐལ་ཡི་ལགས། ཐབས་ལམ་དང་རིག་པ་གནས་སྐབས་གསརཔ་ལེ་ཤ་སྟོན་ད་ག་ར་ཧིང་སངས་ས་སྦེ་ཐོན་དོ་ལགས། ད་ད་ལས་ཕར་འགོ་བཟུང་རང་གིས་མནོ་མི་ཚུ་ག་ར་དོན་འགྲུབ་ཚུགས་ག་ཟེར། ད་འབྲུག་ལུ་འདི་ཁྲིམས་ལམ་ལུགས་སྒྲིག་གཞི་ཤོག་ཀོ་དཀརཔོ་ཁ་ལུ་གནགཔོ་བཀལ་མི་ཚུ་འདི་ག་ར་ཧིང་སངས་ས་སྦེ་ལེགས་ཤོམ་འདུག་ལགས། ད་ང་བཅས་ཀྱི་སྐྱོན་སྦོམ་ཤོས་འདི་ལག་ལེན་མི་འཐབ་པས་ལགས། རྩིས་དང་མི་བཏང་པས་ལགས། འགན་འཁྲི་མིན་འདུག་ལགས། ཏེ་རོགས་ཕྱག་ཞུ་མི་ཚུ་ལགས། ཏེ་ག་ར་ཏེ་འགན་ཁུར་སྦོམ་མས་ལགས། མི་སེར་དང་རྒྱལ་ཁབ་ལུ་ཕྱག་ཞུ་དགོ་ལགས། ཕྱག་ཞུ་མི་ཚུ་ལཱ་འབདཝ་ད་ལུ་ལཱ་མ་འབད་བ་ཅིན་ཚོགས་གདན་ང་བཅས་བཏང་མི་ཚུགས་ལགས། ཚ་ཁ་མ་ཚུད་མི་ཚུ་སོང་མི་ཤེས། ཞུམ་མ་འབད་མི་ཚུ་ལཱ་ནང་ལས་བཏོན་བཏང་ས་མཐོང་ར་མ་མཐོང་ལགས། ཏེ་ཨིན་རུང་རང་གི་རྒྱལ་ཁབ་འདི་ག་བ་དྲག་སྦེ་རང་གིས་ཤེས་པ་ལགས། ང་བཅས་བྱམས་དང་སྙིང་རྗེ་གི་རྒྱལ་ཁབ་ཨིན་ལགས། ག་ར་ཁྱིམ་གཅིག་ནང་གི་བཟའ་ཚང་སྦེ་ཆུང་ཀུའི་སྒང་ལས་གཅིག་ཁར་ཕོཝ་རྒྱག་སྟེ་རང་གི་གཉེན་ཉེ་རྟ་ལྟོ་ཚང་སྤུན་སྤུན་ཆ་དམག་རོགས་རྡོ་རོགས་ཆ་རོགས་ཟེར། ཏེ་ལཱ་འབད་བའི་སྒང་ལས་རོགས་སེམས་གསལ་སྟོང་གི་ཚ་གྱང་ར་ཨིན་ལགས། ག་ནི་སླབ་མི་ནུམ་ལགས། ཁྱད་མེད་བཞག་ད་འདི་ཆེ་ཨའི་ཕངས་པས་པ་ཟེར། རྒྱལ་ཁབ་ཀྱི་ཕྱག་ལཱ་ཁག་ཆེ་ཏོག་ཏོ་མཛདཔ་ད་ལུ་མི་གཅིག་གིས་འཐུས་སྦོམ་སྦེ་ཤོར་སོང་པ་ཅིན་སྐྱེལ་ས་ཅིག་བསྐྱལ་ད་པ་ཅིན་ཏེ་དེ་སྒང་ཡང་ཨ་ཏེ་ཁོ་ར་འདི་ཚ་ཁ་མི་ཚུད་པས། ཨིན་རུང་ར་ཏེ་མི་འདི་སེམས་ལེགས་ཤོམ་ཡོད། འདི་ཆེ་ད་བཞག་ད་གེ་ཟེར། ང་ཤོར་སོང་པའི་གི་རྟགས་ཨིན་པས་ལགས་ད། དེ་བཞིན་ད་ང་བཅས་ང་ཤོར་བའི་སྒང་ལས་ཏེ་ད་རུང་རྒྱལ་ཁབ་ནང་ལུ་ཚ་གྱང་ལང་མི་ལང་མི་ཡོད་ལགས། ཕྱག་ཞུ་མི་ཞུ་མི་ཡོད་ལགས། ཨིན་རུང་ར་ད་ང་ཤོར་བའི་སྒང་ལས་ཏེ་མི་ལེ་ཤ་ཅིག་ལང་ཤོར་ཐལ་དོ་ལགས། སྒྲིག་ཉམས་དོ་ལགས། ངན་ལས་དར་ཁྱབ་ཐལ་ཏེ་ལགས། ཏེ་མི་སེར་གྱིས་སླབ་མས་ལགས། རྒྱལ་ཁབ་གཅིག་ནང་ལུ་ཁྲིམས་གཉིས་འདུག་ཟེར། ཏེ་ཨ་ནི་བཟུམ་སྟབས་མ་བདེཝ་ཚུ་སེལ་མ་ཚུགས་པ་ཅིན་ཏེ་རྒྱལ་ཁབ་ནང་ལུ་ཉེན་ཁ་སྦོམ་ཤོས་ག་ཏེ་ལས་ཐོན་འོང་ཟེར་ག་ཏེ་བལྟ་མི་དགོ་པས་ལགས། དེ་ལས་བརྟེན་ཏེ་སྦེ་ཐོན་འོང་ལགས། ཏེ་ཉེན་ཁ་འདི་ཡོད་ལགས། ཚ་གྱང་ལང་དགོ་ལགས། དེ་འདི་ག་བ་དྲག་སྦེ་ང་བཅས་ར་མི་སེར་གྱིས་ཤེས་ལགས། འབྲུག་རྒྱལ་ཁབ་འདི་བཀོ་བཙུགས་པའི་རྒྱལ་ཁབ་ཟེར་ཆུང་ཀུ་ལ་ཁ་ཅིག་མི་རློབས་པའི་གང་མེད་ལགས། རི་དང་བྱག་གི་རྒྱལ་ཁབ་ད་ལྟོ་ང་བཅས་ཕྱུགཔོ་མ་ཐལ་ལགས། ཉམ་ཆུང་ཏོག་ཏོ་སྦེ་ལང་སུ་མ་ཚུགས་པའི་ཡུལ། མི་སེར་ལུ་སྐྱིད་སྡུག་ཡོད། སྟབས་མ་བདེཝ་སེལ་དགོཔ་འདུག། ད་འཛམ་གླིང་གི་གནས་སྟངས་འདི་གནམ་མེད་ས་མེད་འགྱུར་ཏེ་སྦེ་འགྱོ་དོ་ལགས། སྟོབས་ཤུགས་ཅན་གྱི་རྒྱལ་ཁབ་སྦོམ་གཉིས་ཀྱི་བར་ན་ལུ་ཨེབ་ལྟ་རྐྱབ་སྟེ་སྦེ། ཏེ་ད་རེས་ནངས་པ་བར་སྐབས་ཅིག་འདི་དགའ་ཏོག་ཏོ་སྐྱིད་ཏོང་ཏོ་ཡོད་སྨོ་ཟེར། ཨིན་རུང་ར་ཤུལ་མ་ག་དེ་སྦེ་འགྱོ་འོང་ག་སླབ་མི་ཤེས་ལགས། ཉེན་ཁ་འདི་ཡོད་ར་ཡོད་ལགས། ཏེ་ཉེན་ཁ་དང་བསྟུན་བསྟུན་གྱི་ཚ་གྱང་ལངམ་མས་ལགས། དེ་འབདཝ་ད་ཚ་གྱང་དང་བསྟུན་བསྟུན་གྱི་ངར་འདི་མིན་འདུག་ལགས། ལྕགས་མེ་བཏང་ས་ངར་ལུ་ཟེར་སླབ་དོ་བཟུམ་སྦེ་ངར་ལགས། རྒྱལ་ཁབ་དང་མི་སེར་གྱི་མཐའ་དོན་གཙོ་བོ་བཏོནམ་ད་ལུ་ངར་དགོ་ལགས། ཡིག་ཚང་ནང་ལུ་ངར་དགོ། སྟབས་མ་བདེཝ་སེལཝ་ད་ལུ་ངར་དགོ། སྟབས་མ་བདེཝ་ཚུ་གདོང་ལེན་འབདཝ་ད་ལུ་ངར་དགོ། མི་སེར་ལུ་ཕྱག་ཕྱིད་ཞུཝ་ད་ལུ་ངར་དགོ། རོགས་ལུ་འགན་རྩིས་སྤྲོདཔ་ད་ལུ་བསྟུན་ད་སྟེ་སྦེ་རྩིས་བདའ་བཏང་ཐངས་ནང་ལུ་ངར་དགོ་ལགས། སྲིད་བྱུས་དང་འཆར་གཞི་བརྩམ་ཐངས་ནང་ལུ་ངར་དགོ། ཏེ་ཨ་ནི་ངར་འདི་ཉམས་ཡར་སོ་ནུག་ལགས། ང་ར་གི་ཡབ་འབྲུག་རྒྱལ་བཞི་པ་ཁྲི་ཐོག་ཁ་ལུ་བཞུགས། རྒྱལ་ཁབ་ཀྱི་ཕྱག་ལཱ་ཚུ་མཛད་གནངམ་ད་ལུ་རྒྱལ་ཁབ་ནང་ལུ་ངར་འདུག་ལགས། དེ་གིས་ག་དེ་ཅིག་ཕན་ཐོགས་ཅི་ག་མི་སེར་གྱིས་ལེགས་ཤོམ་སྦེ་ར་ཤེས་ལགས། ད་ང་ར་ཕྲང་སྟེ་སླབ་དོ་བ་ཅིན་ང་རྒྱལཔོ་འབད་དེ་ལགས། ལོ་15ལང་ཟེར་ལགས། ལོ་15གི་རིང་ལུ་ལོ་གཅིག་བ་ལོ་གཅིག་ངར་འདི་མར་བབས་ཡར་སོ་ཡི་ལགས། ད་ད་ལྟོ་ང་བཅས་ར་རྒྱལ་ཁབ་འདི་དགའ་ཏོག་ཏོ་སྐྱིད་ཏོང་ཏོ་བག་ཆགས་ཏོག་ཏོ་ལེགས་ཤོམ་སྦེ་ཡོད་ཟེར་སླབ་དོ་ལགས། ཏེ་དེ་སྦེ་སླབ་ཚུགས་མི་འདི་རོགས་འབྲུག་རྒྱལ་བཞི་པ་གི་སྐབས་ལས་ཕྱག་ལཱ་ཚུ་དཀའཝ་སྤྱད་དེ་སྦེ་གནམ་མེད་ས་མེད་ལེགས་ཤོམ་སྦེ་མཛད་ནི་འདི་གིས་དེའི་བཀའ་དྲིན་ལས་ཨིན་ལགས། ད་ད་ལས་ཕར་འགོ་བཟུང་ང་བཅས་ར་རྒྱལ་ཁབ་ནང་ལུ་སྟབས་མ་བདེཝ་ཐོན་སོང་། སྐྱེ་ས་ཅིག་སྐྱེ། མི་སེར་ལུ་སྐྱིད་སྡུག་ཕོག་ཆི་བ་ཅིན་ཏེ་ང་བཅས་འཐུས་ཤོར་སོང་པའི་རྟགས་ཨིན་ལགས། འགན་འཁྲི་འདི་ཨེ་ཀའུན་ཊེ་བི་ལི་ཊི་འདི་ཐད་ཀར་གནད་ཀར་ང་བཅས་ལུ་ཕོགཔ་ཨིན་ལགས། ང་བཅས་ག་ར་ལུ་ཕོགཔ་ཨིན་ལགས། དེ་ནང་དེ་ཉིད་ལས་ང་རྒྱལཔོ་འབདཝ་ལས་བརྟེན་འགན་འཁྲི་སྦོམ་ཤོས་དང་དང་པ་ར་ང་ར་ལུ་ཕོགཔ་ཨིན་ལགས། ང་ར་ཚ་ཁ་མ་ཚུདཔ་དང་འཐུས་ཤོར་སོང་པའི་གི་རྟགས་ཨིན་ལགས། ཨིན་རུང་རྣམ་རྟོག་ལང་དགོཔ་མེད་ལགས། མྱ་ངན་བཙོང་སྟེ་བྱེད་མི་ག་ཅི་ཕན་མི་ཐོགས་ལགས། དེ་བ་འདི་གདོང་ཁ་གི་ལམ་འདི་ར་བལྟ་ཤིག། རྒྱལ་ཁབ་གཞན་དང་ང་བཅས་མི་འདྲ་ལགས། ང་བཅས་འབྲུག་རྒྱལ་ཁབ་ཨིན་ལགས། ངག་དབང་རྣམ་རྒྱལ་གྱི་རྒྱལ་ཁབ། ཨོ་རྒྱན་གུ་རུ་རིན་པོ་ཆེ་གི་བྱིན་རླབས་ཅན་གྱི་རྒྱལ་ཁབ། མི་སེར་གྱི་རྒྱལ་ཁབ། རང་གི་རྒྱལ་ཁབ། རྒྱལ་ཁབ་ནང་ལུ་ཕྱག་ལཱ་ག་ཅི་ར་མཛད་རུང་མི་སེར་གྱིས་རྒྱབ་སྐྱོར་ཧྲིལ་བུམ་སྦེ་ར་ཕུལ་ལགས། ད་རྒྱལ་བློན་འབངས་གསུམ་ར་ག་ར་ལགཔ་མཐུད་དེ་སྦེ་ད་ད་རིས་བཟུམ་སྦེ་མ་འབད་ལགས། ལག་ནང་ལུ་ངར་བཙུགས་ལགས། སྒྲིང་སྒྲི་སྦེ་ཨིན་མི་ཨིན་མེན་མི་མེན་སྦེ་རྩ་འགེངས་ཏེ་སྦེ་འབད་བ་ཅིན་རྒྱལ་ཁབ་ཀྱི་སྟབས་མ་བདེཝ་ཚུ་ག་ར་ལེགས་ཤོམ་སྦེ་སེལ་ཚུགས་ལགས། ན་གཞོན་ཚུ་ལུ་གོ་སྐབས་ལེགས་ཤོམ་ཐོབ་བཟོ་ཚུགས་ལགས། མི་སེར་ཡར་རྒྱས་བཏང་འོང་ལགས། རྒྱལ་ཁབ་སྒྲིང་སྒྲི་ཐོན་འོང་ལགས། རྒྱལ་ཁབ་འདི་ད་རིས་བ་དྲགཔ་གི་ས་གོ་ནང་ལུ་བསྐྱལ་ཚུགས་ར་ཚུགས་ལགས། དེ་འབདཝ་ད་ངར་འདི་འབདན་ལོག་བཙུགས་ར་བཙུགས་དགོ་པས་ལགས། ཨ་ནི་ངར་འདི་མེད་པ་ཅིན་འབདན་ཏེ་ང་བཅས་ལཱ་ཁག་རྐྱབ་འོང་ལགས། ད་ད་རིས་ལས་འགོ་བཟུང་སྟེ་སྦེ་ད་རྒྱལ་ཁབ་ནང་ལུ་རྒྱལ་ཁྲིམས་གསེར་གྱི་གཉའ་ཤིང་ཟེར་མིང་དང་དོན་མཐུནམ་སྦེ་ འགན་འཁྲི་ཟེར་ཨ་ཀའུན་ཊེ་བི་ལི་ཊི་ཨ་ནི་འདི་གནམ་མེད་ས་མེད་སྒྲིང་སྒྲི་སྦེ་བཙུགས་དགོ་པས་ལགས། ཏེ་རྒྱལ་ཁབ་ཀྱི་ད་ལས་ཕར་འགོ་བཟུང་ཞི་འཇམ་ངོ་མ་འདི་ར་དེ་ལས་བརྟེན་བཟོ་ནི་ཨིན་ལགས། ད་འགན་འཁྲི་ཟེར་མི་འདི་ག་ཅི་སྨོ་ཟེར། ཏེ་ད་ཅི་གོང་ལས་སླབ་དོ་བཟུམ་སྦེ་ད་རྒྱལ་ཁབ་ནང་ལུ་འགན་ཁུར་སྦོམ་མས་ལགས། རྟག་པ་བརྟན་པ་ག་ནི་མེད་པའི་གི་ལམ་བདའ་སྟེ་སྦེ་འགྱོ་དགོ་པས་ལགས། མི་སེར་གྱི་སྐྱིད་སྡུག་སེལ་དགོ་པས་ལགས། ཕྱག་ལཱ་མཛད་དགོཔ་ལེ་ཤ་ཡོད་ལགས། འཐུས་ཤོར་ནི་མི་འོང་ཉེན་ཁ་འདུག་ལགས། དེ་སྦེ་གཙང་སྡོད་སྡོད་པ་མི་བཏུབ་ལགས། སྒྲིང་སྒྲི་དགོ་ལགས། ཏེ་འགན་འཁྲི་འདི་བཀལ་ར་བཀལ་དགོ་ལགས། འདི་ནང་འདི་གཉིས་ལས་ཕྱག་ཞུ་མི་ཚུ་མི་གྱངས་ཁ་མ་ཆོདཔ་ཡོད་ལགས། གཞུང་ལས་ཏོ་ལོབ་ཞུ་ཟ་མི་ཙང་ཙང་ཨིན། ཏེ་རོགས་ཕྱག་ཞུ་མི་ཞུ་མི་ལེ་ཤ་ཡོད་ལགས། ཚ་གྱང་ལང་མི་ལང་མི་འདུག་ལགས། ཨིན་དེ་ར་འབད་རུང་གཅིག་དང་གཉིས་ར་འཐུས་ཤོར་སོང་རུང་བཀལ་ས་བཀལ་འོང་ལགས། ད་འགན་འཁྲི་ཟེར་མི་འདི་རོགས་ཕར་ལཱ་འབདཝ་ད་ལུ་ལཱ་འབད་མ་ཤེས་པ་ཅིན་ལེགས་ཤོམ་སྦེ་སྟོན་བྱིན་དགོ་ལགས། ཤེསཔ་བཟོ་དགོ་ལགས། རོགས་ལཱ་མ་འབད་བ་ཅིན་ཐད་ཀར་ཉེས་ཀྱི་སྦེ་གདོང་གིམ་སླབ་ཚུགསཔ་སྦེ་དགོ་ལགས། བཟོ་ལྟ་བཏང་དགོ་ལགས། ཚུགསཔ་སྦེ་དགོ་ལགས། བཟོ་ལྟ་བཏང་དགོ་ལགས། ཚ་ཁ་ཚུད་མི་མི་ལེ་ཤ་ཡོད་ལགས། ཡར་ཐུག་སྟེ་སྦེ་འགན་ཁུར་སྤྲོད་ཡར་བཀལ་ནི་རམ་ལགས། ཞུམ་མ་འབད་མི་གི་མི་ཚུ་འབད་བ་ཅིན་འབདན་ཐེ་ཚོམ་མ་རྐྱབ་པར་ལཱ་ནང་ལས་བཏོན་བཏང་དགོ་ལགས། ཨ་ནི་འབད་ཚུགས་པ་ཅིན་ད་ལས་ཕར་རྒྱལ་ཁབ་ནང་ལུ་འགན་འཁྲི་འདུག་ཟེར་སླབ་ཚུགས་ལགས། ད་དེ་སྦེ་བཞག་ནི་མི་འོང་ལགས། ད་རྒྱལ་ཁབ་ནང་ལུ་ངན་ལས་འདི་དར་ཁྱབ་ཐལ་ཏེ་ལགས། ལྟདམོ་བལྟ་སྟེ་སྦེ་སྡོད་ནི་མི་འོང་ལགས། ད་གཙང་མ་སྡོད་པར་ངན་ལས་ཀྱི་ལཱ་འབད་མི་ག་ཏེ་ཨིན་ན་ག་ཨིན་ན། འཐུས་ཤོར་མི་དང་ཞུམ་མ་འབད་མི་ཚུ་བཀྲ་མ་ཤིསཔ་ཚུ་ག་ཏེ་ར་ཨིན་ཏེ་ར་འབད་རུང་འཚོལ་དགོ་ལགས། འཚོལ་ཞིནམ་ད་མི་མང་གི་སྦུག་ལུ་བཙུགས། དམར་བཤལ་རྐྱབ། དགྲ་བོ་སྦེ་འབད་རྩ་སྦེ་དམ་བཏགས་དགོ་ལགས། ད་ཨ་ནི་སྦེ་འབད་ཚུགས་པ་ཅིན་ཤུལ་མ་ལས་མི་རོགས་བཀྲ་མ་ཤིསཔ་འབད་དགོ་མནོ་མི་ཚུ་མནོ་བསམ་ཐེབས་བཏང་འོང་ལགས། འདྲོག་ཤེསཔ་དང་འཚེར་ཤེསཔ་ཅིག་འོང་ལགས། ཏེ་ཨ་ནི་སྦེ་ལགས། ཨིན་མི་ཨིནམ་མེན་མི་མེནམ་སྦེ་སྒྲིང་སྒྲི་སྦེ་ཕྱག་ལཱ་ཚུ་མཛད་གནང་ཚུགས་པ་ཅིན་ཏེ་ད་ལས་ཕར་ད་འབདན་འབྲུག་རྒྱལ་ཁབ་ནང་ལུ་ང་འདུག་ཟེར་སླབ་ཚུགས་ལགས། ད་དུས་ཅི་རྒྱལ་ཡོངས་དུས་ཅི་ཁར་ལུ་ང་ར་ཁ་ཐུག་ལས་མི་སེར་ལུ་ཏེ་སླབ་རེ་སླབ་ས་ཅིག་རིག་པ་གསརཔ་ཡོན་ཏན་ཏེ་གནས་སྐབས་གསརཔ་ཨིན་ན་ཟེར་བ་ཅིན་མེན་ལགས། དུས་ཅི་རྒྱལ་ཡོངས་དུས་ཅི་ཁར་ལུ་ང་ར་ཁ་ཐུག་ལས་སླབ་མི་ཚུ་མི་སེར་གྱིས་ཞུ་མི་ཚུ་ཨིན་ལགས། མི་སེར་གྱིས་མནོ་བསམ་བཏང་མི་ཚུ་ཨིན་ལགས། མི་སེར་གྱི་ཚ་གྱང་ཚུ་ཨིན་ལགས། མི་སེར་གྱི་རེ་བ་རེ་ཆེ་ཚུ་དང་མི་སེར་གྱི་ཕྱི་ནང་གི་ཤེས་རྟོགས་འདི་ཤེས་རྟོགས་སྦེ་མ་བཞག་པར་དུས་ཅི་རྒྱལ་ཡོངས་དུས་ཅི་ཁར་ལུ་རྒྱལ་པོའི་གི་བཀའ་སྦེ་གནང་མི་ཨིན་ལགས། དེ་བཞིན་ད་ད་རིས་ང་བཅས་ར་ད་རྒྱལ་ཡོངས་དུས་ཅི་ཁར་ལུ་ལས་རིམ་ལེ་ཤ་ཅིག་ར་ཡོད། ད་ང་ར་གིས་སླབ་དགོཔ་ཚུ་འདི་སླབ་ཚར་ཡི། ད་ལས་རིམ་དང་འཁྲིལ་ཏེ་སྦེ་ར་ད་འགོ་བཙུགས་གེ་ལགས།